ཡ་ལགས་སོ། སྐུ་གཟུགས་བཟང་པོ་ག་ར་ལུ། ད་ལྟོ་འབད་བ་ཅིན་ང་ནཱ་ Traditional Archery Seven Star Departmental Tournament གི་ནཱ་ཊིཀ་ཊོཀ་ལའིབ་གི་ཧོསཊ་སྦེ་ནཱ་ལུ་ཁ་པར་ཟ་བར་འདི་ཚུ་བཏང་ནི་གི་དོན་ལུ་ང་ལྷོད་དེ་ཡོད་ཟེར་ཞུ་ནི་སྦེ་ཨིན། ཏེ་ང་འབད་བ་ཅིན་ད་ལྟོ་ཨ་ནི་སྦེ་ཡོད། ཏེ་ད་ལྟོ་མེཆ་འབད་བ་ཅིན་བུ་ལུ་གི་འབད་བ་ཅིན་བུ་ལུ་འབད་བ་ཅིན་ངང་ལམ་གསོ་བ་གི་སྡེ་ཚན་དང་ཡེ་ལོ་འབད་བ་ཅིན་ངང་ལམ་སེན་ཊྲལ་སི་ཀུལ། ཏེ་ཁོང་གཉིས་ཀྱི་སྦུག་ན་ལུ་རྩེད་འགྲན་འབད་འབད་ད་ལྟོ་འགོ་བཙུགསཔ་ཅིག་ལགས། ད་ལྟོ་རའུནཌ་དང་པམ་འདི་ཤུཊ་ཨའུཊ་རྐྱབ་པའི་སྒང་ཨིན། So, all the viewers in the house, live share tap tap ཅིག་མཛད་གནང་ཟེར་ཞུ་དོ་ལགས། ག་ར་གིས་ར་ live share tap tap. This is a live happening from Nganglam River Bank Archery Range ནང་ལས་ལགས། ལགས་སོ་ལགས། ག་ར་གིས་ live share tap tap, live share tap tap ཅིག་མཛད་གནང་ཟེར་ཞུ་དོ་ལགས། ཨ་ནི་སྦེ་ལགས། ད་ལྟོ་ལའིབ་འབད་བ་ཅིན་གནམ་མེད་ས་མེད་ལེགས་ཤོམ་ཅིག་སྦེ་ཕོ་ཀཱསི་འབད་བ་ཅིན་ཨ་ནི་སྦེ་འདུག། ད་ལྟོ་ད་ལྟོ་ཨ་ནི་སྦེ་འགོ་བཙུགསཔ་ཅིག་འབད་ནི་འདི་གིས་བི་ཡུ་ཝརསི་ཡང་ཅིག་མིན་འདུག། All the viewers in the house, live share tap tap ཅིག་མཛད་གནང་། This is live moment happening from Nganglam River Bank Archery Range ནང་ལས་སྦེ། ད་ལྟོ་འགོ་བཙུགསཔ་ཅིག་ཨིན་ལགས། ག་ར་གིས་ live share tap tap ཅིག་མཛད་གནང་། ད་ལྟོ་འགོ་བཙུགསཔ་ཅིག་ཨིན། ངང་ལམ་སེན་ཊྲལ་སི་ཀུལ་དང་གསོ་བ་སྡེ་ཚན་གྱི་སྦུག་ན་ལུ་ད་ལྟོ་འགོ་བཙུགས་སྦེ་རའུནཌ་ཝན་ལགས། ད་ལྟོ་རའུནཌ་ཝན་རྩེད་སྒང་ར་ཨིན། ཏེ་ཉེ་ཆར་ར་ཏེ་གནམ་མེད་ས་མེད་ལེགས་ཤོམ་སྦེ་རྩེད་དེ་གནམ་མེད་ས་མེད་ར་ཡོད་ཟེར་ཞུ་དོ་ལགས། བུ་ལུ་འབད་བ་ཅིན་གསོ་བ་གི་སྡེ་ཚན་ཨིན་མས། ཏེ་ཡེ་ལོ་འབད་བ་ཅིན་ངང་ལམ་སེན་ཊྲལ་སི་ཀུལ་གྱི་ཊིམ་ཨིན་ཟེར་ཞུ་དོ་ལགས། Everybody live share tap tap. ཏེ་ཐེ་ཏེ་རྫོང་ཁ་ཐེ་ཏེ་ཤར་ཕྱོགས་ཐེ་ཏེ་ཨིང་སྐད་ནང་ལུ་ཐོན་འོང་ཟེར་ཞུ་དོ་ལགས། དེ་ཡང་ག་ཁྱབ་ཟེར་བ་ཅིན་ཏེ་ཤར་ཕྱོགས་པ་ཧ་མ་གོ་མཁན་པ་ཀ་རྫོང་ཁ་ནང་ལས་སྦེ་ཏེ་རྫོང་ཁ་ཧ་མ་གོ་མི་འདི་ཚུ་ལུ། It's in English, my Acho Khengtala English will be speaking today. So everybody, hope they will be very much understandable to my English. Everybody, live share tap tap. ཨ་ནི་སྦེ་ད་ལྟོ་འབད་བ་ཅིན་ལའིབ་འདི་འབད་བ་ཅིན་ཨ་ནི་སྦེ་བཏང་དོ། ལའིབ་ཀྱི་མོ་བཱའིལ་སི་ཊེནཌ་འདི་ཚུ་ཁ་ཏ་ར་ཡོད་ལགས། ཨ་ནི་སྦེ་ཡོད་མས་ལགས། ག་ར་གིས་ live share tap tap ཅིག་མཛད་གནང་ལགས། BBC and DCCL ཨི་བི་ཛག་པ་ཡ། ལགས་སོ་ལགས་སོ་ལགས། བི་བི་སི་དང་ཌི་སི་སི་ཨེལ་ཨ་ནི་ལགས། ཌི་སི་སི་ཨེལ་ཛག་པ་ཨ་ནི་ཞུ་ནི་ལགས། ཌི་སི་སི་ཨེལ་ཛག་པ་ཨ་ནི། ལགས་སོ་ལགས། པོའིནཊ་ལགས་ཨ་ནི་ཀོ་མེནཊ་གནང་མ་ལགས། ཨ་ནི་ཨོ་མ་ཤ་རའུནཌ་ཝན་ཁེ། ཨོ་མ་ཤ་རའུནཌ་ཝན་མ་ཆུ་མ་ཅང་ཞུ་ནི། ཨོ་ནི་ཨ་བ་ཀམ་ནི་ནི་པོའིནཊ་ཁེ་ཞུ་ལེ་ཟེར་ལོ་མ་ལགས། ཨ་ནི་ཞུ་ནི་ལགས། པོའིནཊ་རེ་ལགས། Point of BBC and DCCL. བི་བི་སི་དང་ཌི་སི་སི་ཨེལ་ག་ནི་ལགས། Point BBC 21-6 ལགས། བི་བི་སི་ཌི་སི་སི་ཨེལ་གྱི་21ཆོ་བ་ད་བུ་གི་ལགས། ཨོམ་ཏུ་རང་གི་ལགས་ད་བུ་ལགས། ཨོམ་ནིང་ཇང་དས་ལེ་ཕེ་མེ་དེ་བ་ཆོ་མེ་ལགས། ཨོ་ཡ་ཨོ་གི་ད་སུར་ཐུར་པོའིནཊ་ཏན་ཏན་ཐུར་ཨ་ནི་ཨཔ་ཌེཊ་ཨ་ལེ་ག་ཐུར་ལུས་སོང་མ་ལགས། ནི་ཨོ་ན་འདི་ནི་བུ་ཇི་དས་ཀེ་ཐ་ནི་ཐ་པོའིནཊ་ཤིཊ་ཀ་གོ་ཏན་ཞུ་ལེ་ཨ་ནི་ཞུ་ནི་ཀོ་ལགས་ཐ་ག། So please don't mind ལགས། ལགས་སོ་ལགས། རའུནཌ་དང་པམ་ནང་ཀ་ཨོ་མ་ངང་ལམ་སེན་ཊྲལ་སི་ཀུལ་གྱི་ཀ་རི་ཐུར་ལེང་ཏ་ཀ་ཀ་རི་ཐུར་ནང་ཐན་ནི་ཨོ་མ་ཞུ་ཌེ་ཐ་ཀ་ཞུ་ཌེ་ཅེམ་པིན་ཕི་ལེ་གང་ན་ཅ་ཨ་ནི་ཞུ་ནི་ལགས། ནི་ཨོ་མ་ལེང་ཏ་ཀ་ནི་སི་ཀྲིན་ཆེ་ཀ་ག་ལེང་ག་བ་ཐུང་ག་ཀ་རི་གཟིགས་པེ་གཟིགས་ཁན་ཤོ་ཨོ་མ་ངང་ལམ་སེན་ཊྲལ་སི་ཀུལ་ག་ཀ་རི་གི་ལ་ཨ་ནི་ཞུ་ནི། ནི་པུ་ར་གི་རང་ལའིབ་ཤེར་ཊེབ་ཊེབ་མཛད་གནང་ཤོ། ཨོ་མ་39 viewers in the house, everybody live share tap tap please ལགས། This is a live moment happening from Nganglam Riverbank Bachok ལགས། But today very interesting match happening and today's ད་རིས་ཀྱི་ཨར་ཅི་རི་ད་རིས་ཀྱི་མེཆ་མཇུག་འདི་ཨིན་ལགས། It's still league round ནང་ར་ཨིན་ད་ལྟོ་འདི། ག་ར་གིས་ལའིབ་ཤེར་ཊེབ་ཊེབ་ཅིག་ལགས། Hope everybody is enjoying. ད་ལྟོ་ནཱ་ལས་སྦེ་ད་ལྟོ་ནཱ་མི་འབད་བ་ཅིན་སོ་བ་གི་སྡེ་ཚན་ལགས། བུ་ལུ་འབད་བ་ཅིན་སོ་བ་གི་སྡེ་ཚན། ཡེ་ལོ་འབད་བ་ཅིན་ངང་ལམ་སེན་ཊྲལ་སི་ཀུལ་ལགས། ཨ་ནེ་སྦེ་གཟིགས་ཚུགས། So here is live འདི་འབད་བ་ཅིན་ཨ་ནཱ་ལགས་ལའིབ་ཨ་ཙི་ད་རིས་ཉིནམ་གི་སྦེ་འབདཝ་ད་ལུ་ཨ་ཙི་ལེགས་ཤོམ་སྦེ་གཟིགས་མི་ཚུགས་པས་ཟེར་ཞུ་དོ་ལགས། སོ་ཨ་ནཱ་ལུ་ག་ར་གིས་ལའིབ་ཤེར་ཊེབ་ཊེབ་ལགས། ཨ་ནི་སྦེ་ལགས་མཐོང་སྣང་འབད་བ་ཅིན། ལགས་སོ། གསུང་བདེན་གསུང་བདེན་ལགས། བུ་ལུ་ཤོར་ཧོསི་པི་ཊལ་གྱི་ལགས་ལགས། ནི་མཐའ་ཁ་ཨ་ནི་ལགས་ཐོག་ཁའི་ཤོར་སོ་བ་སྡེ་ཚན་ཨ་ནི་ནང་མ་ཅིག་ཨིན་ཞུ་ཅི་ལགས། ནི་ཡེ་ལོ་ཨ་ནི་ལགས་ཨེན་སི་ཨེསི་ཨ་ནི་ནི་ངང་ལམ་སེན་ཊྲལ་སི་ཀུལ་ག་སྡེ་ཚན་གྱི་ལགས་ཨིན་ཞུ་ཅི། ནི་ཨོ་མ་མཐའ་ཁ་ལེང་ག་ལོག་ཁ་ཀ་རི་གཟིགས་ཁན་ཤོར་ནི་ངང་ལམ་སེན་ཊྲལ་སི་ཀུལ་ག་གི་ལགས་ཨིན་ཞུ་ཅི་ལགས། ནི་ཨོ་མ་སྐོར་ཐེངས་དང་པ་མཇུག་བསྡུས་པ་ཨ་ནི་ཞུ་ཅི། ཡ་ཝ་པོའིནཊ་ཨཔ་ཌེཊ་གནང་ཤོག། པོའིནཊ་ཨཔ་ཌེཊ། ལགས་སོ་ལགས། ཊིམ་ནི་ཁྱོད་ར་གིས་ར་གནམ་མེད་ས་མེད་རྩ་འགེངས་པའི་སྒང་ར་ཡོད་ཟེར་ཞུ་དོ་ལགས། ནི་ཁྱོད་ར་གིས་ར་སྤྲོ་བ་ཆེ་ཏོག་ཏོ་སྦེ་ད་ལྟོ་རའུནཌ་ཊུ་ནང་ལུ་ལགས། ཊུ་སེ་ཀེནཌ་རའུནཌ་ནང་ལུ་ནི་ཁྱོད་ར་རྩ་འགེངས་ཏེ་ཡོད། ཏེ་པོའིནཊ་ཨཔ་ཌེཊ་ཅིག་ཞུ་བ་ཅིན་ད་ལྟོ་ངང་ལམ་སི་ཨེསི་གིས་2་པོའིནཊ། དེ་ལས་སོ་བ་གིས་ནིལ་ལགས་པོའིནཊ། ཝའེ་ལེང་ལོག་ཁ་ཝ་ད་ཛུམ་ཨའི་ཨན་གྱོ་ལགས་ཝའེ། Are you there? Okay, okay. ལགས་སོ་ལགས་སོ། ལགས་སོ་ལགས། ད་ལྟོ་འབད་བ་ཅིན་ཨ་ནེ་སྦེ་ཡོད་ཟེར་ཞུ་དོ་ལགས། མཐོང་སྣང་འབད་བ་ཅིན། Live moment happening ལགས། TikTok live moment happening from Nganglam River Bank Bajo. Everybody please like, tap, share. ཨ་ནེ་སྦེ་མཐོང་སྣང་འབད་བ་ཅིན་ག་ར་ར་སྤྲོ་བ་འཇུ་མི་གང་ཡོད། ཨ་ནི་ཏེ་ང་ཧོསཊ་འབད་བ་ཅིན་ཨ་ནེ་སྦེ་ལགས། ཨ་ནེ་སྦེ་ད་ལྟོ་ཧོསཊ་ང་ར་འབད་བ་ཅིན། This is my co-host. ཏེ་ཁོ་འབད་བ་ཅིན་ངེའི་ཀོ་ཧོསཊ་ཨིན་ལགས། ཁོ་ཨ་ཙི་ངོ་ཚ་སྦེ་ཨིན་མས། My co-host is very, very feeling shy ལོ། སོ་ཨ་ནེ་སྦེ་མཐོང་སྣང་འདི་འབད་བ་ཅིན་ག་ཏེ་ལས་ཕར་རྐྱབ་དོ་ག་མ་ཤེས་ལགས། ལུ་གནམ་མེད་ས་མེད་རྒྱུག་འགྱོ་དོ་ལགས། ཨ་ནེ་སྦེ་ལགས། ཨ་ནེ་སྦེ་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་སྦེ་གནང་མི་ག་ར་ཨིན། ད་རིས་ཀྱི་today's last match ཨིན་ལགས། ད་ལྟོ་འབད་བ་ཅིན་everybody please like, share, tap, tap ལགས། ལགས་སོ་ལགས། Who and who? ད་ལྟོ་འབད་བ་ཅིན་ངང་ལམ་སེན་ཊྲལ་སི་ཀུལ་དང་སོ་བ་སྡེ་ཚན་གཉིས་ཀྱི་སྦུག་ན་ལུ་རྩེད་འགྲན་འབད་བའི་སྒང་ཨིན་ཟེར་ཞུ་དོ་ལགས། ཝའི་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 ལགས། མན་ཇུ་ག་ཏོར་ཏོ་ལ་ལགས་ཀྱིས། ལགས་སོ་ལགས་སོ་ལགས། ག་ཅི་སླབ་སོ་བ་ཌ་བཱལ་མེཆ་ཨིན་ཨིན་ལགས། ལགས་སོ་ལགས། ག་ར་ལའིབ་ཤེར་ཊེབ་ཊེབ་ཅིག་མཛད་གནང་ལགས། This is your host. I don't know my name ལགས། ཏེ་ངེའི་མིང་འདི་རི་བིལ་འབད་ནི་མི་འོང་། This is live moment happening from Nganglam. This is host. I don't know my name ཟེར་མི་འདི་ཨིན་ལགས། Everybody live share tap tap. 19 viewers in the house ལགས། Viewers ཡང་མ་ད་མ་ད་གཟིགས་འགྱོ་དོ། Everybody please. It's a very interesting match happening here. Morning སོ་བ། གི་ལ་གི་ལ་ལགས། Morning སོ་བ་ཟག་པ་ཨ་ནི་ཞུ་ཅི་ལགས། And if there's no English understanding, I'm going to speak Dzongkha ལགས། Morning ཨ་ནི་ལགས། མོར་ནིང་འབད་བ་ཅིན་སོ་བ་གིས་རྒྱལ་ཁ་ཐོབ་སྟེ་ཡོད་ཟེར་ཞུ་དོ་ལགས། ལགས་སོ་ལགས། ཐི་ནོང་ཨ་ནི་ལགས་ཨོ་མ་ག་གནས་སྟངས་ཐུ་ཞུ་ད་འདི་ནི་ལགས། གནམ་མེད་ས་མེད་ངམ་ཚ་ནི་ནི་བ་གི་ཡེ་ཤར་ནི་གང་མ་ཝང་ཝང་ཨ་ནི་མིང་འདི་ངད་པའི་ཐབས་རང་ཨ་ཅང་ཞུ་ཅ། ནི་ཐ་ཀེམ་ར་ག་བུ་གནམ་མེད་ས་མེད་ཧིང་སང་སང་ཐུར་མཇལ་བའི་རེ་བོ་མ་ལགས་ཨ་ཞུ་ཅ། ནི་མཐོང་སྣང་གནམ་མེད་ས་མེད་ལེགས་པོ་ཐུར་མ་གཟིགས་པ་ད་བ་ཨ་ནི་ལགས་ནི་སྒོམ་མ་ཐེབས་ཅོ་ཨ་ཞུ་ཅ། པུ་ར་ག་རང་ནི་ཐ་ཁྱབ་བསྒྲགས་ཕི་ཁན་ཇ་ཁ་ཏོ་གེ་སེལ་ཤེས་པ་ཇ་ཁ་ཏོ་གེ་གནམ་མེད་ས་མེད་ཞུ་ལས་མ་ཟེར་ནི་བུ་ནི་ཞུ་ད་ནང་བདེན་ཅ། ཨ་ནི་ཞུ་ནི་རང་ཅ། ཨ་ནི་ཞུ་རང་ཆོ་ལེ་ཨ་ནི་ ནི་ནམ་མ་ཚར་བར་གཟིགས་གནང་ཤོག་ཨ་ནི་ཞུ་ནི་ལགས། ལགས་སོ་ལགས་སོ། ཛག་པ་ལགས་སྨོ། ཡ་ཡ་འགྲིག་པས་འགྲིག་པས། ཡ་བཏུབ་དོ་ག་ལགས། བཏུབ་དོ་ག་ལགས། ཨོ་སོ་ལགས་སོ་ལགས་སོ། བཱས། ཨ་ནེ་སྦེ་བལྟ་མི་ག་ཨིན་ཟེར་ཞུ་དོ་ལགས། ཏེ་ཨ་ནཱ་རྩེད་འགྲན་པ་འདི་ཚུ་ནཱ་ཉིམ་གི་ཚི་ཨ་ནཱ་ལས་ཕར་གཟིགས་སི་ཊེཊ་ཨིན་ཟེར་མས་འདི་ཚུ། ཨ་ནེ་སྦེ་ལགས། ད་ལྟོ་འབད་བ་ཅིན་ཨ་ཙི་ཉིམ་ཕུབ་སུ་ཕུབ་སུ་ཅིག་སྦེ་འགྱོ་དོ་ལགས། ག་ར་སྤྲོ་བ་ཆེ་བ་ཏོག་ཏོ་སྦེ་གཟིགས་དོ་མནོ་བའི་རེ་བ་ཡོད། Live share, tap tap, 42 viewers in the house. Don't hesitate to live share and tap tap ལགས། It's a very interesting match going on between ངང་ལམ་གསོ་བ་སྡེ་ཚན and ངང་ལམ་Central School. It's me, your host. I don't know my name. སླབ་མི་འདི་ཨིན་ང་། ཨའོ་མ་ལ་ཀོ་ཀ་རི་ཐུར་བོ་ཁེ་ལོ། ད་ཨོ་མ་ཤོ་སེ་ཀེནཌ་རའུནཌ་གི་ལ་ལགས། ཨོ་མ་ཤོ་རའུནཌ་གཉིས་པ་མ་དེ་གི་ནི་རོགས་དེ་ག་བི་ག་དང་པོ་མ་ཚར་བ་སླབ་མི་ལགས། ད་ས་འོ་ནེ་ཨ་གི་ཨོ་མ་ཀ་རི་གནམ་མེད་ས་མེད་མ་ཁེ་བ་ད་བུ་ཐུ་ར་ནི་རྗེས་ལགས། ནི་ཨོམ་དས་ཀེ་ནི་རའུནཌ་བཞི་པ་ལྔ་པ་ནང་ཀ་དེ་དེ་ཀེ་ལགས། ནི་རོགས་དེ་གི་ནི་ཀ་རི་ནི་ཨོམ་ཀ་རི་མ་ལ་ཨེག་པ་རང་ནི་ཕྲེང་སེ་མོ་ཨ་ནི་ཀ་རི་ཐུར་ནང་མ་ཨ་ནི་ཞུ་ནི་ལགས། ནི་ཨོམ་ཕྲེང་ནི་ཀ་རི་ཁེ་པོ་ཨིན་ལགས། བ་ག་ཆག་ནི་ལགས། ནི་རོགས་ཀ་སྐུ་ནོང་པེ་ཡ་ཐོབ་ཐང་ཅ་ཨ་ནི་ཞུ་ནི། ནི་ཨོམ་ཐ་མདའ་འཆམ་ནི་ཕི་ཁན་ཤོ་ནི་གསོ་བ་སྡེ་ཚན་ག་མདའ་འཆམ་ནང་མི་གང་གི་ལགས་ཨ་ནི་ཞུ་ནི་ལགས། ནི་ཨོམ་གསོ་བ་ལོག་ག་ཀ་རི་འགོ་དང་པ་དེ་ཀེ་ནི་ཞུ་འདྲེ། ནི་ཨོམ་རོགས་དེ་ཕྱི་གི་ཨ་ནི་མདའ་འཆམ་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་ཨ་ནི་ཕུལ་ལེ་ག་ན་ཅ་ཨ་ནི་ཞུ་ནི། ནི་པུ་ར་གི་རང་ནི་ལའིབ་ཤེར་ཊེབ་ཊེབ་ཨ་ནི་གནང་ཤོག། ནི་ཨོམ་ཊིག་ཊོག་ག་སི་ཀི་རིན་ག་ཨ་ནི་ལགས་ཨོ་དེ་འདྲ་བོ་ལའིབ་ཕི་ཁན་ག་སི་ཀི་རིན་ག་ཨ་ནི་ལགས་ཨུན་ད་བུ་ཐུར་རྗེས་ལགས་ཨ་ནི་ཞུ་ནི་གོ་ལགས། ལགས་སོ་ལགས་སོ། ལགས་སོ་ལགས་སོ། ཨ་ནེ་སྦེ་ཨིན་ལགས། ལགས་སོ། ལགས་སོ་ལགས་སོ་ལགས་སོ། ལགས་སོ་ལགས། ཨོ་མ་ཨ་ནི་ལགས་རའུནཌ་གསུམ་པམ་ནང་མི་གང་ན་ཅ་ཨ་ནི་ཞུ་ནི། ནི་རའུནཌ་གསུམ་པམ་ནང་ཀ་ནི་སྐུ་ག་ཨབ་ཌེཊ་ཐུར་ཞུ་ནི་དེ་ནི་ལགས། ནི་གསོ་བ་སྡེ་ཚན་ག་སྐུ་ཉིག་ཙིང་ནི་ངང་ལམ་སེན་ཊྲལ་སི་ཀུལ་ག་སྐུ་ཉིག་ཙིང་ལགས། ནི་ཤར་ཕྱོགས་པ་ཧ་མ་གོ་མཁན་འདི་ཚུ་ལུ་ཏེ་ད་ལྟོ་འབད་བ་ཅིན་སྐོར་ཐེངས་གསུམ་པ་འདི་ནང་མི་གང་ཨིན་ལགས། ཏེ་གསོ་བ་སྡེ་ཚན་གྱི་སྐུ་གཉིས་དང་ངང་ལམ་སེན་ཊྲལ་སི་ཀུལ་གྱི་སྐུ་གཉིས། དེ་ལས་རྫོང་ཁ་ཡང་ཧ་མ་གོ་མི་འདི་ཚུ་ལུ། If I speak in English, it's a round three happening just now. And if I update the points, Sowa Dechen has 2 points and Nganglam CS has 2 points. They still have equal points ལགས། ད་ལྟོ་འབད་བ་ཅིན་སྐུ་དྲན་དྲན་ཨིན་ཟེར་སླབ་པའི་རྟགས་ཨིན་ལགས། ཧ་མ་གོ་བ་ཅིན། ལགས་སོ། नेपालीमा बाँच्नु, बोल्नु, हम नेपाली इतना जान्दैन। जान्दैन पनि हम थोडा थोडा आउँदैछ। मैले इतना जान्दैन। नेपालीहरू, हिन्दीहरू छोडिदेऊ। म आउँदैन। ཡ་ལགས་སོ་ལགས། 50 viewers in the house. ནི་པུ་ར་རང་སྤྲོ་བ་བྱུང་ནི་རང་གཟིགས་ཅ་གི་འདུག་ཨ་ནི་རེ་བ་ཅ་ལགས། 52 viewers in the house. ག་ར་སྤྲོ་བ་གི་ངང་ལུ་སྦེ་གཟིགས་དོ་འོང་མནོ་བའི་རེ་བ་ཡོད། ནོར་རྗེ་སྐད་གྲགས་ལགས། ནོར་རྗེ་འདི་མ་པ་ར་མ་ན་ལ་ལགས། མ་པ་ར་མ་ན་ལ་ན་ཇི་ཡེ་ཁན་གི་ལ་ལགས་ནོར་རྗེ་ཤོ། ནི་རོགས་ཀྱིས་གནམ་མེད་ས་མེད་ལེགས་པོ་གནང་ཅ་ཨ་ནི་ཞུ་ཅ། ནི་པུ་ར་གི་རང་ཐུར་གི་ཐུར་ལེགས་པོ་གནང་ཁན་གཙང་པོ་ནང་ཅ་དག་པ་ཀ་རི་ཤུ་ཐུར་རང་ཁེ་ལོ་མ་ལགས་ཨ་ནི་ཞུ་ཅ་ལགས། འོ་མ་ཀ་རི་ཁེ་ལོ་མ་ལགས་ཨ་ནི་འཇོན་མ་གནང་ཤོ་ལགས། ནི་འོ་མ་ཤུ་འགོ་བཙུགས་ནི་རའུནཌ་གསུམ་པམ་ག་གི་ལགས་ཨ་ནི་ཞུ་ཅ། ལགས་སོ་ལགས་སོ་ལགས། ནི་འོ་མ་ཡེ་ལོ་ཨ་ནི་ལགས་ངང་ལམ་སེན་ཊྲལ་སི་ཀུལ་གི་ལགས། ནི་བུ་ལུ་ཨ་ནི་ལགས་གསོ་བ་སྡེ་ཚན་གི་ལགས་ཨ་ནི་ཞུ་ཅ། ནི་འོ་མ་བི་ཡུ་ཝར་སིང་མུ་བ་ཀ་དེན་གི་ལགས། ནི་འོ་མ་ཨ་ནི་ལགས་སྐུ་ཨ་ནི་ལགས། སྐུ་ཨ་ནི་ལགས་འོ་མ་ཉིག་ཙིང་ཉིག་ཙིང་ཅ་ཨ་ནི་ཞུ་ཅ་ལགས། ཉིག་ཙིང་ཀ་རང་ཉིག་ཙིང་ཉིག་ཙིང་ལགས། ནི་ནམ་ནིང་བུ་མེཆ། ནམ་ནིང་མེཆ་ཙམ་ནུག། ནམ་ནིང་བུ་མེ་ཤ་སམ་རང་ཅ་ཨ་ནི་ཞུན་ཅ་ལ། ནི་ཨོམ་ནམ་ནིང་མེ་ཤ་ཨི་བི་ཨི་བི་ཅ་མོ་ཤུ་ཇི་ཨོམ་ད་སོར་གེ་ཞུ་ལེ་ཨ་ནི་ཞུན་ཅ་ཀོ་ལ། ཞུན་ས་རང་ཅ་ཨོམ་དས་ཀེ་ཞུ་ལེ་ཨ་ནི་ཞུན་ཅ་ལ་ཨོམ་ཅ་ལོག་ནི་རང་། ལགས་སོ་ལགས་སོ་ལ། Just now is a round 10 happening, round 8 happening la, not 10, round 8 happening. And if I update a point, it's a .9 for Sowa Dechen and a .2 for Nganglam CS la. ཏེ་ད་ཅི་ང་ཨ་ཙི་ལཱ་གིས་སྦེ་མ་ཁོམ་ལགས། ད་ཅི་འདི་ཀ་རི་ 11 12 12 ཡར་སོ་ཡི་ལགས། ཀ་རི་ 12 12 ད་ཡ་ཧ་མ་ར་ཧོསཊ་གིས་ཐོབ་ཅི་ཟེར་ཞུ་ནི་ད་ཡ། སོ་ད་ལྟོ་གི་འབད་བ་ཅིན་ཨ་ནི་བུ་ལུ་ད་ལྟོ་མཐོང་སྣང་གཟིགས་ཚུགས་མི་བུ་ལུ་འདི་འབད་བ་ཅིན་སོ་བ་གི་སྡེ་ཚན་ཨིན་ཟེར་ཞུ་དོ་ལགས། Yellow is Nganglam Central School ལགས། And today live moment happening from Nganglam river bank bajo. It's a very very competition happening ལགས། It's a གནམ་མེད་ས་མེད hard like a rock competition happening, and again it's a curry, it's a talk and hit ལགས། ཨ་ཙི་གོ་ལེ་སྦེ་སླབ་མས། ག་ཅི་སྨོ་ཏེ། ཆུ་ལྷབ་བཟུམ་སྦེ། རྒྱབ་ཁ་ལས་ཅིག་གིས་བདའ་འོང་ནི་བཟུམ་སྦེ། ཐོ་རེ་ཐ་ཆུ་གནམ་མེད་ས་མེད hard like a rock competition happening, and again it's a curry, it's a talk and hit ལགས། अच्छा। Very much. Curry talk hit. Natabu talk, thatabu talk is happening, and this is a dancing happening ལགས། ད་ལྟོ་ཀ་རི་ཕོག་མི་འབད་བ་ཅིན་is a སོ་བ་ཊིམ་ལགས། སོ་བ་ཊིམ་གིས་ཀ་རི་ཅིག་ཕོག་ཡི་ཟེར་ཞུ་ནི་ལགས། ཞིམ་པ་ཞིམ་པ་ཞིམ་པ་ནཱ་སྦེ་ཞིམ་པ་ལགས་ཞིམ་པ། ལགས་སོ་ལགས། ད་རིས་མ་རྐྱབ་ནམ་རྐྱབ་ནི་སྨོ་སླབ་ཅི། ཁོ་གིས་བཏང་ཡི་ལགས་ཀ་རི་ཨ་ནི་ནམ་བར་ 3 འདི། སོ་ཨིས་ཁོ་གིས་གནམ་མེད་ས་མེད་ཏེ་ཁ་དང་ལགཔ་ལྟ་ཁྲིད་དེ་གི་སྦེ་ར་ཏེ་ད་རིས་མ་རྐྱབ་ནམ་རྐྱབ་ནི་སྨོ་སླབ་ཅི། ཕར་སྤང་རྩེ་གུ་ར་སྐྱེ་མི་གུ་ཏོག་སླབ་ཅི་ཀ་རི་ཅིག་ཕོག་ཡི་ཟེར་ཞུ་དོ་ལགས། སོ་བ་གི་སྡེ་ཚན་གྱིས། ཏེ་ད་ལྟོ་ནང་མི་འདི་འབད་བ་ཅིན་ངང་ལམ་སེན་ཊྲལ་སི་ཀུལ་གྱི་སྡེ་ཚན་ནང་ལས་ཨིན་ཟེར་ཞུ་དོ། ད་ལྟོ་སྤྲོ་བ་ཆེ་ཏོག་ཏོ་སྦེ་ར་ནང་མི་ག་ནི་ཡོད་ཟེར་ཞུ་དོ་ལགས། 30 viewers in the house, live share ཊེབ་ཊེབ་ཅིག་མཛད་གནང་ཟེར་ཞུ་དོ། ངེའི་ཧོང་ལས་གསལ་འདེབས་མཛད་རུང་ལའིབ་ཤེར་ཊེབ་ཊེབ་ཅིག། Okay, this is a live moment happening ལགས། Live moment, TikTok live moment happening. ད་ལྟོ་འབད་བ་ཅིན་ TikTok live moment happening from Nganglam river bank bajo ལགས། Everybody please support, support ལགས། It's still a league round ལགས, league round. So nice ལགས། Oh yeah, it's nice ལགས, nice. Oh, it's very nice ལགས། Yes ལགས། ལགས་ལགས་བཏུབ་ལགས་བཏུབ་ལགས། མ་བཏུབ་ག་ནི་མེད་ཟེར་ཞུ་དོ་ལགས། ལགས་སོ། 11 11། སྤྲོ་བ་ཆེ་ཏོག་ཏོ་སྦེ་གཟིགས་ཏེ་ར་བཞུགས་ཏེ་ཡོདཔ་འོང་མནོ་བའི་རེ་བ་བསྐྱེད་དེ་ཡོད་ཟེར་ཞུ་དོ་ལགས། ཧོསཊ་ང་གི་ཧོང་ལས་ད་རིས་ཞུ་ནི་ཟེར་རུང་གནམ་མེད་ས་མེད་ག་ནི་མེད། ཏེ་ངེའི་བྲོ་ཤི་འདི་གིས་ཏེ་ནཱ་བུ་འདི་ཚུ་ཡང་རྣམ་ཅོ་སིན་དུ་འོང་ཟེར་མནོ་དོ། ཨིན་རུང་ར་ག་དེ་འབད་བ་ཏེ་ལགས་སྨོ། ཚིག་ངན་སྐྱེ་བའི་ལས་ར་མེད་ཟེར་ཞུ་དོ་ལགས། ལགས་སོ་ལགས་སོ། ད་ལྟོ་གཅིག་གཅིག་གིས་གཅིག་གནམ་མེད་ས་མེད་ཊའི་ཧཱརཌ་འབད་བའི་སྒང་ལས་ཡོད་ལགས། All of them are trying their best, trying their hard like a rock. ཨ་ནི་ད་ལྟོ་ནང་མི་འདི་འབད་བ་ཅིན་འདི་ཏེ་ངང་ལམ་སྨན་ཁང་གི་ཨིན་ན་མེན་ན་ཏེ་ནོར་རྗེ་སར་ཨིན་ཟེར་ཞུ་དོ་ལགས། གནམ་མེད་ས་མེད་སི་ཌེཊ་ཅིག་ཨིན་ལགས་ཁོ་ཡང་གནམ་མེད་ས་མེད་ལགས། ལྟ་མས་ལགས། མ་ནེ་སྦེ་བཏང་ལགས་ཁོ་ཡང་། གནམ་མེད་ས་མེད་རི་གིམ་འདི་གིས་སྦེ་གནམ་མེད་ས་མེད་རྩ་འགེངས་ཏེ་གིས་སྦེ་ཏེ་ད་ལྟོ་ནང་མི་འདི་འབད་བ་ཅིན་ངང་ལམ་སེན་ཊྲལ་སི་ཀུལ་གྱི་ SSI སར་འདི་ཨིན་ཟེར་ཞུ་དོ། ཏེ་ཁོ་གིས་གནམ་མེད་ས་མེད་ལེགས་ཤོམ་གནང་དོ་ཟེར་ཞུ་དོ་ལགས། ཏེ་ལེགས་ཤོམ་སྦེ་མ་རྩེ་མི་ར་ང་ཨིན་ལགས། ཏེ་ཚོགས་ནང་ལས་ཕར་བཏང་སྦེ་ང་གིས་མ་པ་ནཱ་བུ་ཚུ་གིས་ངེའི་བི་ལོག་ནང་གཟིགས་གཟིགས་འོང་། ཚོགས་ནང་ལས་ཕར་བཏང་ལེགས་ཤོམ་མ་བཏང་མི་ར་ང་རྐྱངམ་ཅིག་ཨིན་ཟེར་ཞུ་དོ། ག་ར་གིས་ལེགས་ཤོམ་གནང་དོ་ལགས། ཨ་ནེ་སྦེ་ཡོད། ད་ལྟོ་འབད་བ་ཅིན། སོ་ནིག་ཙི་ག་ར་ཐ་ལི་ཅ། 40 viewers in the house. ག་ར་ལའིབ་ཤེར་ཊེབ་ཊེབ་ཅིག་གནང་ད་ལགས། Hospital try, try. Yeah, yes, everybody is trying ལགས. Everybody is trying hard. Not only hospital, Nganglam CS also trying hard ལགས. Trying their best ལགས. Giving best of best of better ལགས། ལགས་སོ་ལགས་སོ། ད་ལྟོ་པོའིནཊ་འབད་བ་ཅིན་ཨ་ནེ་སྦེ་ཨིན་ལགས། ཨ་ནེ་སྦེ་ཨ་ནེ་སྦེ་པོའིནཊ་བོཌ་ནང་ཨ་ནེ་སྦེ་ཨིན་ལགས། ལགས་སོ། ག་ར་ར་འབད་རུང་, this is live moment, here is a live moment. ད་ལྟོ་ནི་མི་ནི་འདི་གིས་ཨ་ཙི་ལེགས་ཤོམ་སྦེ་མཐོངམ་མས་ལགས། ཨ་ནཱ་ལའིབ་ཊིག་ཊོག་ལའིབ་མོ་མེནཊ་འབད་བ་ཅིན་ཨ་ནི་སྦེ་བཏང་དོ་ལགས། ཨ་ནཱ་ལགས་ཕོན་སི་ཊེནཌ་འབད་བ་ཅིན་ very original, natural, organic, standard ཨིན་མས་ལགས། ཨ་ནི་སྦེ་ང་བཅས་ངང་ལམ་ལུང་པ་ལུ་ཨ་ནི་སྦེ་བཏང་དོ། བཏང་མི་གིས་བཏང་། ཨ་ཡ་ལས་ལྟདམོ་གཟིགས་མི་གིས་གཟིགས། ཏེ་ནཱ་ལས་བྲོག་ཤི་བཏང་མི་གིས་བཏང་སྦེ་གནམ་མེད་ས་མེད་བྱ་བ་ལམ་འགྲུལ་འདི་ཚུ་ལེགས་ཤོམ་སྦེ་འགྱོ་བའི་སྒང་ར་ཡོད་ཟེར་ཞུ་དོ། Everybody live share, tap, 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 tap. ཐུགས་ལས་ཡལ་མ་སོང་ཟེར་ཞུ་དོ་ལགས། 46 viewers in the house. ལགས་སོ་ལགས། ཐ་ག་ཨོམ་པ་རའིས་का སྐོར་གྱི་ཐུར་གསུང་གནང་མ་ལགས། ནི་ཨོམ་པ་རའིས་ཀ་སྐོར་གྱི་ཞུ་ཐངས་འདི་ནི་ལགས། ནི་ཨོམ་པ་རའིས་ཨ་ནི་ལགས། ཨོམ་པ་སར་ཊན་པར་སཱན་ཨེན་ཊི་རི་ཕི་གི་སར་ཊན་པར་སཱན་པ་རའིས་ཀ་ཐའོ་ཅ་ལགས་ཀེཤ། ནི་ཀེཤ་པི་ལི་ག་ཞུ་མང་གི་ལགས། ནི་ཨོ་ནཱ་སར་ཊན་པར་སཱན་ཀེཤ་ཀེ་ཨ་ནི་ནི་པ་རའིས་ཅ་ལ་ངོ་ཐང་པི་ལི་ག་གི་ལགས་ཨིན་ཞུ་ཅ། ནི་ཨོམ་གོལ་ཌེན་ཐག་པ་ག་ཞུ་མི་གིལ་གཙོ་རང་ནི་ངང་ལམ་གསོ་བ་ག་སྡེ་ཚན་གྱི་ཨ་ནི་གོལ་ཌེན་ཐག་པ་ལགས་མས་ལགས། ནི་ཨོ་ནཱ་ཨོ་ཏེ་ནི་ནི་ཨོམ་མི་གིལ་ཞུ་གཙོ་རང་ནི་ནཱ་ཐོ་པ་ཀ་ནི་མཐའ་དོན་ག་ནི་མ་དངུལ་ཐུར་གྲུབ་པའི་ག་ཨ་ནི་གི་ཝ་ལགས་ལགས། ནི་ཨོམ་པ་པོའིནཊ་ཨ་ནི་ལགས་བུ་ལུ་ག་11 ལགས། བུ་ལུ་ཨ་ནི་ལགས་ངང་ལམ་ཧོསི་པི་ཊལ་ག་ཊིམ་གི་ལགས། ནི་ཡེ་ལོ་ག་4 ལགས། ཡེ་ལོ་ཨ་ནི་ལགས་ངང་ལམ་སི་ཨེསི་ཀ་ཊིམ་གི་ལགས་ཨིན་ཞུ་ཅ་ལགས། ཨེན་ཊི་རི་ཕི་ཨ་ནི་ལགས་རོགས་ཏེ་པར་ཊིམ་གི་10.5 ལགས། 10.5 ཨ་ནི་ཐའོ་ལགས། རའུནཌ་ཨ་ནི་ལགས་ཨོམ་རའུནཌ་10 ནང་མི་གང་ཅ་ཨ་ནི་ཞུ་ཅ་ལགས། རའུནཌ་15 སེ་ཀེནཌ་ནོང་པེ་ལགས་ལིག་རའུནཌ་ག། ནི་ཨོམ་ཨ་ནི་ལགས་རའུནཌ་10 ནང་མི་གང་ཅ་ཨ་ནི་ཞུ་ཅ། ནི་ཨོམ་ཐ་ག་ཅང་ཤོ་ཧང་འཇིག་ཅ་ཨིན་ནི་ལགས། ཐ་ཨོམ་ཊིག་ཊོག་ལའིབ་མོ་མེནཊ་ཕོརོམ་ཕིན་ཅ་མི་ནི་ཐ་ཨར་ཅ་རི་བ་ཅོ་གེ། ནི་ཨོ་ཐ་ག་ཐ་ལའིབ་མོ་མེནཊ་ཕི་ཨོ་ག་ཀོ་མེནཊ་བ་ག་རི་པ་ལའི་བིན་སེ་ཨ་ནི་ཆོ་ཅ། ནི who will go out དང་ནི་ཨོམ་ཕམ་ཁན་ཁེ་ཨིས་ད་ཤུ་ཨར་ལི་གོ་ཨའུཊ་གི་ལགས་ལགས། ཕམ་ཁན་ཨིས་ད་ཐེ་རི་བ་རི་གོ་ཨའུཊ་གི་ལགས། ནི་ཨོམ་ཨ་ཐ་གེ་ཨ་ནི་ལགས་སོ་བ་ཁེ་ཁྲུ་དེ་ལེ་ད་བུ་ཅ་ལགས། སོ་བ་ཁེ་ཁྲུ་དེ་ལེ་ཨ་ནི་ཞུ་ཅ་ལགས། ཨོམ་རྩེད་འགྲན་ཨ་ས་གེ། ཧ་ཧ་ལགས་ཧི་ཧི་ལགས། ཧ་ཧ་ཧི་ཧི་ལགས་སོ། It's a very much live moment happening ལགས། It's a pointer. ཡ་ཡ་ཝ། ཝ་ཟེར་གོ་ཅོ་ཟེར་ཤོ་ནཱ་ལས་ནཱ་ལས། ཨི་བེ་ཇང་མོ། ཟེར་བ་ཤི་ནཱ་ལས་རོ། ཨུ་ཐུབ་ན་ཧ་གི་དུ། ལགས་སོ། ལགས་སོ་ལགས་སོ། It's a Daya, it's a 2 point Nokshilling. ལགས་སོ་ལགས་སོ་ལགས། It's a round, just now it's a round 11 happening ལགས། པོའིནཊ་ཨཔ་ཌེཊ་ཅིག་ཞུ་བ་ཅིན་སོ་བ་སྡེ་ཚན is a point 11 and ངང་ལམ་སི་ཨེསི་ཀེ་པོའིནཊ་6 ལགས། ཨེན་ཊི་རི་ལགས་ཀོ། And I don't know what is saying. This is the no curry is the boring. Curry is the happening ལགས, happening. Curry is the sure happening. It's the curry is no curry is the no meat ལགས། ཀ་རི་མེད་པ་ཅིན་འདི་ད་ཙེ་ཙེ་ར་མེད་ལགས། Curry is the sure happening. No worry ལགས, no worry. ཟི་དི་ར་ཞུ་ལགས། Curry will happen ལགས, happen. ག་ར་ཟི་དི་ར་ཞུ་ན་ལགས། Curry will sure happen ལགས། No boring ལགས, no boring. Yes interest ལགས, yes interest, no boring. ཀ་རི་མེདཔ་ད་ལུ་ངེས་ཤེས་དོ་འདི་གིས་ཡེས་ཨིན་ཊ་རེསཊ་བཏང་ནི་ལགས། ལགས་སོ། Here is the curry ལགས, here is the curry ལགས, curry is happen ལགས། སླབ་ཅི་མེན་ན་ལགས། Curry will happen say. Here is the curry is the བ་ཤ་རང་ཐུང་ག་ཧེ་པཱན་ལགས། Curry will is the happen like this ལགས། No boring, no boring. Curry will happen ལགས, happen, happened already. Hello, hello, hello. ལགས་སོ་ལགས། རའུནཌ་12་ཧེ་པ་ནིང་ལགས། ད་ལྟོ་སོ་བ་སྡེ་ཚན་གྱིས་ཀ་རི་ཕོག་སྟེ་གི་སྦེ་མདའ་འཆམ་གནང་མི་གང་ཨིན་ཟེར་ཞུ་དོ་ལགས། ཧོསཊ་ང་ར་གི་ཧོང་ལས་ཏེ་མཐོང་སྣང་ནེ་སྦེ་ཕུལ་དོ་ཟེར་ཞུ་དོ། ཏེ་ག་ར་སྤྲོ་བ་ཞུ་ནི་གི་དོན་ལུ་ཨ་ནེ་སྦེ་གནང་མི་གང་ར་ཨིན་ཟེར་ཞུ་དོ་ལགས། It's archery dance happening just now ལགས། by health team, Round Top ནང་ལུ། It's like this happening. And this is seated from hospital. Hospital གི་seated ཅིག་ཨིན་ཟེར་ཞུ་དོ་ཁོ། Feeling shy ཨིན་ལོ་ཁོ། ལགས་སོ། ད་ཐམས་ཅད་བྱོན་མ་གནང་ཤོག་ཞུ་ཅི་ལགས། ནི་བ་ད་ཞུ་ད་ཅི་interesting part last ཨིན་ག་ལགས། ལེ་བེ་ལེ་བེ་ཝེ་ལེ་བེ་ས་ཝེ་ཨ་ལེ་བེ་ཆུ་ལེ་ཝེ་ཞོ་ཅེ་གེ་ཞོ་ཅེ་གེ། ལགས་སོ། མ་གེབ་ཅུ་ན་ལ་བི་ཝརསི་པ། ཅ་ཤོ་གེ་གེ་ལེ་ཨ་ནམ་ས་མེ། Yeah, live moment is finally done ལགས། ད་རིས་ཀྱི་འདི་སོང་ང་ཨ་ནི་འདི་ཚུ་འཐུ་སྦེ་ཡ་ད་ལྟོ་ནཱ་བ་ཅོ་ཐང་ནང་ར་ཨ་ནི་འདི་ཚུ་འཐུ་སྦེ་ད་ཀློ་ཟིང་འདི་ཚུ་འབད་སྒང་ཨིན་ལགས། ཏེ་ང་དང་ངེའི་མཉམ་རོགས་ཨ་ནཱ་ཡོད་ཁོ། དེ་ལས་རྩེད་འགྲན་པ་འདི་ཚུ་ཡང་ཡོད་ད་ལྟོ་མ་འགྱོ་བར་སྦེ། ཨ་ནེ་སྦེ་ཡོད། ད་ང་བཅས་ད་ལྟོ་ལའིབ་མུ་མེནཊ་འདི་བཟོ་ཚར་ལགས། སོ་གའིས་ད་རིས་ཀྱི་འདི་ལས་རིམ་ཨེམ་ཅིག་སྦེ་བཞག་ནི་སྦེ། སོ་ནངས་པ་ལས་མཇལ་གེ་ལགས། ཊ་ཊ་བཱའི་བཱའི།